ད་ཨ་ནཱ་མར་ཁ་གསལ་ཆུང་ཀུ་ཅིག་ཞུ་དགོ་པས། ད་ང་བཅས་ད་ཚེས་བཅུ་ནང་གི་ཚེས་བཅུ་འབད་རུང་བསྐང་བཤགས་འབད་རུང་སྐྱོར་ཏེ་ད་ཨ་ནཱ་མར་ང་བཅས་ཏེ་བསྐུལ་ཏེ་ཏེ་ད་ཨ་ནཱ་མར་དྲི་ཚེ་འགྱོཝ་ད་ལུ་ཏེ་མར་ལས་དངོས་སུ་ད་དུང་གུ་ལྷོདཔ་ད་ལས་ཀྱི་བདག་གི་དགྲ་བོ་འཆི་བར་མཛོད་ཟེར་ད་ཨ་ནཱ་ལས་ཏེ་དྲིམ་ལས་ཐག་འཐེན་ནི་ཅིག་སྦེ་ད་ཨ་ནི་ཐག་འཐེནམ་ད་ད་ཨ་ནི་ཐག་འདི་ད་ཨ་ནི་ཐག་ཆུང་ཟེར་ཨ་ནི་སྦེ་སླབ་ཨིན། ཏེ་དེ་ལས་ཐག་བསྡུས་པ་ཟེར་སླབ་ཨིན། ཏེ་ད་ཐག་རྒྱས་པ་ཟེར་མི་འདི་འབད་བ་ཅིན་ཏེ་ང་བཅས་མགོན་པོའི་བརྡ་གླུ་ནང་ཕུལ་དོ་བཟུམ་སྦེ་ད་ཡེ་ཤེས་བདུད་རྩི་རྒྱུན་བཞེས་སུ་གསོལ་ཟེར་སྦེ་ཨ་ནཱ་ལས་ཕུལ་དོ་བཟུམ་སྦེ་ཏེ་ཨ་ནི་བཟུམ་སྦེ་ཨིན། ཐག་རྒྱས་པ་འདི་འབད་བ་ཅིན། ཏེ་ཨ་ནཱ་ཐག་བསྡུས་པ་ཟེར་མི་འདི་ཨ་ནཱ་འཐེན་དགོ་མི་འདི་དུས་ཤུལ་མ་ལས་ཚིག་འདི་ཨ་ཙི་དུམ་སུ་ཅིག་འགྱོ། ཧཱུྃ་རེ་དངོས་སུ་ད་ལྟོ་དགྱེས་པའི་བདག་མོ་ལ་ཟེར་ད་ཨ་ནཱ་མར་ཚིག་དུམ་སུ་ཅིག་འགྱོ། དུས་ཤུལ་མ་ལས་དྲིམ་འདི་ཏེ་དེ་ལས་ཏེ་ཁ་ད་ར་ཏེ་དྲི་ཚེ་མར་སྐྱེ་ཚེ་སྦེ་ཏེ་ཨ་ནི་ཕུལ་འགྱོ་ཡི། ཏེ་ཨ་ནི་ཁར་ལུ་ད་རུང་ད་ཨ་ནི་སྦེ་དྲི་ཚེ་ཁ་ད་ར་ནི་ཕུལ། ད་ལྟོ་ང་བཅས་ཀྱིས་དཔེ་སྟོན་འོང་སྟོནམ་ད་ལུ་ད་ཨ་ནི་ལ་ལུ་ཅིག་མང་ཤོས་ཅིག་གིས་ད་ཨ་ནི་ཁར་ལུ་མར་ད་ཨ་ནི་གནམ་མེད་ས་མེད་ཕུལ་བར་ན་ཕུལ་ལོང་མེད་པར་སྦེ་ད་ཨ་ནི་སྦེ་ཕུལ་འགྱོ་མི་ཅིག་འདུག། ཏེ་དེ་སྦེ་ཕུལ་ལས་གནང་མ་ད་ཟེར་ཏེ་ངེའི་ཁ་ཐུག་ལས་གསོལ་འདེབས་བཟུམ་ཅིག་སྦེ་ཏེ་དེ་སྦེ་ཞུ་ནི། ད་ཨ་ནཱ་མར་ག་ནི་བཟོ་ཅིན་ཐག་འཐེན་ཞིནམ་ལས་དེ་ཤུལ་མ་ལས་ཀྱི་དྲིམ་ཁ་དར་འདི་ག་དེ་སྦེ་ཕུལ་ཨིན་ན་ད་ཨ་ནཱ་ག་ནཱ་དེ་སྦེ་སེམས་དཀར་བཅངས་གནང་ཟེར་ཞུ་གེ། ད་ཨ་ནི་ད་ང་བཅས་དྲི་ཚེ་ལས་ཏེ་དེ་ལས་ཐག་བསྡུས་པ་འདི་འཐེན་ནི་ད། ཏེ་ཐག་བསྡུས་པ་འདི་ཨ་ནི་བཟུམ་ཅིག་འཐེན་ནི། ཡར་སེམས་གནས་མེད། ད་ལྟོ་ང་བཅས་ཀྱིས་ཕུལ་དོ་བཟུམ་ཅིག་སྦེ་ནི་ཐག་བསྡུས་པ་འདི་མར་གཡས་སུ་ཅིག་ཨ་ནི་ཕུལ་དགོ་ཟེར་ཞུ་ནི། ད་ཨ་ནཱ་མར་ད་དྲིམ་ཁ་དར་འདི་ཏེ་ཕུལ་གེ། ད་དྲིམ་ཁ་དར་དྲི་ཚེ་མར་གཡས་ཕུལ་མི་འདི་ཨ་ནེམ་ཅིག་སྦེ་ཕུལ་ནི་ཟེར་ཞུ་ནི། ཏེ་ག་ར་འགྱོ་རུང་ད་ཨ་ནི་ལས་ཏེ་ཨ་ཙི་ཙི་འགྱོ་ནི་མ་གཏོགས་ཅིག་གུ་ཏེ་དེ་ལས་ད་དབུ་རྩེ་གཅིག་གིས་ཨ་ནི་ཕུལ་མི་སྦེ་མཐོང་ཅི། ཨ་ནི་ཕུལ་འགྱོ་མི་མཐོང་ཅི། མར་གཅིག་གཉིས་ལས་འགོ་བཙུགས་མི་འདི་མར་བརྒྱད་དགུ་ཚུན་ཚོད་ནང་གུ་དབུ་རྩེ་གཅིག་ནང་ཨ་ནི་བཀལ་མི་ཨ་ནི་སྦེ་མཐོང་ཅི། ཏེ་ས་ད་ཐུགས་འཚབ་དགོ་དགོ་ནི་མེད། ཏེ་ཨ་ནེམ་ཅིག་སྦེ་ཕུལ་ལོང་ཡོད་རུང་ཡོད། ད་ཨ་ནི་གུ་ཨ་ནེམ་ཅིག་སྦེ་ར་ཕུལ་གནང་ཟེར་ཞུ་ནི། ཏེ་ད་དངོས་སུ་ད་ལྟོ་གི་ཏེ་མར་མཇུག་ལས་ཏེ་ད་ཨ་ནི་དྲིམ་ཁ་དར་འདི་ལས་ཏེ་དེ་ལས་ད་ཕར་ང་བཅས་བསྟན་བཅོས་ལེན་ནི་འདི་ཕུལ་གེ། ད་བསྟན་བཅོས་ང་བཅས་ད་ལྟོ་ཡར་ལས་དྲིམ་ཁ་དར་ལས་ཏེ་དྲིམ་མར་བསྟན་བཅོས་གསུམ་དུ་ཚང་དབྱངས་འགུགས་འདི་ཕུལ་བཞག་ཅི། ད་ཕྲང་ཕྲང་ང་བཅས་མར་ བསྟན་བཅོས་ཀྱི་རྒྱུད་ལས་དྲངས་དྲངས་གསུམ་དུ་ཚང་ལས་ཏེ་ཆོས་འབྱུང་གཏེར་མཛོད་རྐྱབ་མི་འདི་ཕུལ་གེ། ད་ཚེས་10་གི་འདི་ཨ་ནེམ་ཅིག་སྦེ་རྫོགས་པས་ཟེར་ཞུ་ནི།